ད་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཏེ་ཚིག་ཏུ་བརྗོད་ཤེས་པ་ཅིག་རབ་ཨིན། ཏེ་ད་ནི་སངས་རྒྱས་ཆོས་དང་གི་སྐོར་ལས་ཡང་འདི་ནང་གི་ད་དོགས་སེལ་བཟུམ་ཅིག་ཏེ་ང་ར་གི་སེམས་ལུ་བྱང་ཆུབ་དུམ་གྲ་ཅིག་ཞུ་དགོ་པས། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས་ཟེར་མི་ཅིག་དང་བདག་གིས་བསྙེན་སྒྲུབ་བགྱིས་པའི་བསོད་ནམས་ཀྱིས་ཟེར་མི་ཅིག་གཉིས་ཡོད། ད་ལྟོ་རྡུལ་ཕྲན་ལས་ཆོ་ག་ཅིག་བཏང་ནི་བཟུམ། མ་ཎི་ཅིག་བགྱང་ནི་བཟུམ། སྔགས་ག་ཅི་ར་བགྱང་ནི་བཟུམ་ཅིག་འབད་བ་ཅིན་བདག་གིས་བསྙེན་སྒྲུབ་བགྱིས་པའི་བསོད་ནམས་ཀྱིས་ཟེར་ཏེ་བསྙེན་པ་དང་སྒྲུབ་པ་ཏེ་ད་ལྟོ་བཏང་ནི་འབད་ནི་འདི་གིས། ཨ་ནི་ད་ལྟོ་གི་བདག་གིས་བསྙེན་པ་དང་སྒྲུབ་པ་འདི་ཏེ་བཏང་མི་འདི་ག་ཨིནམ་ཟེར་བ་ཅིན་རང་འབད་ནི་འདི་གིས་བྱེད་པ་པོ་བདག་གིས། ཨ་ནི་གིས་འདི་ལུ་བྱེད་སྒྲ་ས་ཅིག་ངེས་པར་འདུག། ད་བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས་ཟེར་མི་འདི་ལུ་ཧེ་མ་གི་ཡིག་ཆ་རྙིང་པ་ཚུ་ནང་ལུ་བལྟཝ་ད་ལུ་ས་ཡོད་མི་ཅིག་མེད་མི་ཅིག། ད་འདི་ཡང་ནོར་བ་ཨིན་ན་ཟེར་བ་ཅིན་དེ་རུང་མཁས་པ་དང་གྲུབ་པ་གི་གསུང་དེ་ལས་ག་གི་ནང་ན་ཡང་ས་ཡོད་མི་ཅིག་མེད་མི་ཅིག་ཏེ་གཉིས་སྦེ་ར་ཐོན་འོང་མས། ད་ནི་ས་མེད་མི་འདི་ཡང་འདི་ག་གིས་གསུངས་ན་འདུག་གོ་ཟེར་བ་ཅིན་ད་ཅིག་འཇམ་མགོན་མི་ཕམ་རིན་པོ་ཆེ་གིས་ཐུབ་དབང་གི་དེ་ལས་ཨ་ནི་སྒྲུབ་ཐབས་དང་ཏེ་ད་ལྟོ་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་གི་ཆོས་སྤྱོད་ཨ་ནཱ་ལུ་ས་མེད། ཏེ་སྐབས་སྐབས་རེ་ཏེ་ཆེ་སོ་སྦེ་ན་མནོཝ་ད་ད་བླ་མ་མཁས་པ་ད་བསྟན་བཅོས་མ་ཧེ་བཟུམ་ཅིག་ད་ད་སྤུས་དག་སྦེ་མཛདཔ་ད་འདི་ས་ཕུད་དུ་ཆེ་སྦེ་རྩ་ལས་ར་ཆེ་མི་བདེན་ནི་ཨིན་པས། ཏེ་ད་ག་དེ་སྦེ་ཨིན་ན་འདི་ལུ་མནོ་བསམ་ཅིག་ཡང་བསྐྱར་དུ་ཅིག་བཏང་སྟེ་འབདཝ་ད་བདག་གིས་བསྙེན་སྒྲུབ་བགྱིས་པའི་བསོད་ནམས་ཀྱིས་ཟེརཝ་ད་ཏེ་ད་ལྟོ་ར་ཨོཾ་མ་ཎི་པདྨེ་ཧཱུྃ་ཟེར་བསྙེན་སྒྲུབ་དེ་འབད་ཆོག་ཆོག་འདུག་པ། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས་ཟེར་བའི་སྐབས་ལུ་ཏེ་ད་ལྟོ་བཏང་ནི་ཆོ་ག་བཏང་ནི་འབད་བ་ཅིན་ཏེ་ད་ལྟོ་སྦྱིན་པ་བཏང་མ་ཚར། ཏེ་སྦྱིན་པ་བཏང་མ་ཚར་བ་ལུ་ཏེ་བདག་གིས་སྦྱིན་པ་བཏང་བའི་བསོད་ནམས་ཏེ་ཨ་ནི་ད་དཔེར་ན་བདག་གིས་སྦྱིན་དང་ཚུལ་ཁྲིམས་བཟོད་བརྩོན་འགྲུས། བསམ་གཏན་ཤེས་རབ་དགེ་བ་བསྒྲུབས་པ་རྣམས། འགྲོ་བ་ཀུན་གྱི་ཐུན་མོང་ཉིད་གྱུར་མཐུས། ཐམས་ཅད་མངོན་དགའི་ཞིང་དུ་སྐྱེ་བར་ཤོག་ཟེར། ད་ཚེ་རབས་འཁོར་བ་ཐོག་མ་མེད་པ་ནས་རང་གི་རྒྱུད་ལུ་ཏེ་སྦྱིན་པ་ལ་སོགས་པ་བཏང་བའི་གི་ཨ་ནི་དགེ་བའི་རྩ་བ་བསོད་ནམས་ཅིག་ཡོད་མི་འདི་ཨ་ནི་གིས་ཨིན་ཟེར་འབདཝ་ད་ཏེ་ཨ་ནི་བདག་གི་རྒྱུད་ལ་འབྲེལ་སྒྲ་སྦེ་བཞག་ཞིནམ་ད་ས་མེད་པ་སྦེ་བདག་གི་རྒྱུད་ལ་སྦྱིན་པ་ལ་སོགས་པ་བགྱིས་པའི་བསོད་ནམས་ཟེར་ཏེ་ཨ་ནི་བཟུམ་ཅིག་ཏེ་གོ་ནི་བཟུམ་ཅིག་འདུག། ཏེ་ག་ཅི་ཨིན་རུང་ཏེ་མཁས་པ་ཚུ་གིས་དཔྱད་པ་གིས་གཟིགས།